ལྕགས་རི་གི་གདན་ས་དེ་ནང་ལུ་བུ་ཚ་30ཐམ་པ་འབད་མི་ཅིག་སྤྱི་ལོ་1622ཀྱི་ལོ་ལུ་དགེ་སློང་ནང་བཙུགས་ཏེ་སྦེ་གཞུང་དགེ་འདུན་གྲྭ་ཚང་འགོ་ཐོག་དང་པ་གཞི་བཙུགས་གནང་། དེ་གི་བཅའ་ཁྲིམས་འདི་ཚུ་ཡང་མ་བཏུབ་བཏུབ་སྦེ་ཏེ་བརྩམས་གནང་སྦེ་འབད་ཞིནམ་ལས་བོད་ལས་མར་ཞབས་དྲུང་རིན་པོ་ཆེ་ཁོ་རའི་གི་ཡོངས་འཛིན་མཁས་གྲུབ་ཆེན་པོ་ལྷ་དབང་བློ་གྲོས་ཏེ་ལྕགས་རི་ལུ་གདན་འདྲེན་ཞུ་སྟེ་སྦེ་ཏེ་དགེ་འདུན་གྱི་སྡེ་ཡི་འཛིན་སྐྱོང་ཏེ་དབང་བཀའ་ཆོས་འདི་ཚུ་གནང་བཅུག་སྦེ་འབདཝ་ད་ཏེ་དགེ་འདུན་གྱི་སྡེ་དེ་རིམ་པ་བཞིན་དུ་ཡར་རྒྱས་གོང་འཕེལ་སོང་ཡི་ཟེར། ཞབས་དྲུང་རིན་པོ་ཆེ་ཁོ་ར་དགུང་ལོ་30ཐམ་པ་བཞེས་པའི་གི་ཆུ་ཕག་གི་ལོ་འདི་ལུ་ལྕགས་རི་གི་ཡང་དབེན་ཏེ་བདུད་འདུལ་ཕུག་ཟེར་ལྕགས་རི་བདུད་འདུལ་གྱི་བྱག་ཕུག་འདི་ནང་ལུ་མེ་ཏོག་བཅུད་ལེན་ལུ་བརྟེན་ཏེ་སྦེ་ཐུགས་དམ་འོད་གསལ་གྱི་ངང་ལུ་འདག་སྦྱར་ལོ་གསུམ་ཕྱོགས་གསུམ་བཞུགས་གནང་། བསྲེ་འཕོ་སོགས་ལས་གསུངས་པའི་གི་རྟགས་བཅུ་ཡོན་ཏན་བརྒྱད་ལ་སོགས་པའི་གི་སྤངས་རྟོགས་ཀྱི་ཡོན་ཏན་ཚད་དུ་ཕྱིན་པ་བཞེས་པའི་གི་ཐ་མ་ལྷ་དང་བླ་མ་སྲུང་མའི་གི་ལུང་བསྟན་གྱིས་བསྐུལ་ཏེ་སྦེ་ཐུགས་དམ་འོད་གསལ་ལས་བཞེངས། དགེ་འདུན་གྱི་ཚོགས་པ་འདི་ཚུ་གིས་བསུ་བ་སེར་སྦྲེང་གིས་བསུས་ཏེ་སྦེ་ཆོས་ཀྱི་ཁྲི་ཆེན་པོ་ལུ་གདན་འདྲེན་ཞུ་སྟེ་སྦེ་ཞབས་པད་བཀོད། དེའི་སྐབས་སུ་ལྷོ་མོན་པའི་སྐྱེ་བོ་ལེ་ཤ་ཅིག་འདུས་པ་འདི་ཚུ་ལུ་ཞལ་མཇལ་དང་དབང་བཀའ་ཆོས་ཀྱི་དགའ་སྟོན་དཔག་ཏུ་མེད་པ་རྒྱས་ཏེ་སྦེ་གནང་ཡི་ཟེར། དགུང་ལོ་34བཞེས་པའི་གི་རབ་བྱུང་11པ་ཚེས་པའི་གི་མེ་ཡོས་ལུ་ལུགས་གཉིས་གསེར་གྱི་འཁོར་ལོ་བསྒྱུར་བའི་ཐུགས་བཞེད་གནང་སྟེ་སྦེ་ལྗོངས་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཆབ་སྲིད་བཙུགས་ནི་གི་ཐུགས་བཞེད་ཀྱིས་སྦེ་ལྗོངས་འདི་གི་ལྷ་སྲིན་སྡེ་བརྒྱད་ཡོངས་ལུ་རྡོ་རྗེ་གསུམ་གྱི་བདེན་ཚིག་བདར་ཏེ་སྦེ་བཀའ་རྒྱ་འདི་ཚུ་སྤྲིངས། དགུང་ལོ་35བཞེས་པའི་ས་འབྲུག་གི་ལོ་ལུ་འགྲོ་དོན་རྟེན་འབྲེལ་ལུ་དགོངས་ཏེ་སྦེ་ཤར་ཝང་སྤ་གསུམ་ལ་སོགས་པའི་གི་ཡུལ་ལྗོངས་མཐའ་དག་ཞབས་ཀྱིས་བཅགས། ལྷ་འདྲེ་མི་གསུམ་ཐམས་ཅད་དབང་ལུ་བསྡུ། དད་ལྡན་ཡོངས་ལུ་དབང་བཀའ་ཆོས་གནང་སྟེ་སྦེ་ཐར་པའི་ས་བོན་འདེབས་པར་མཛད། དགུང་ལོ་36བཞེས་པའི་གི་ས་འབྲུག་གི་ལོ་ལུ་སེམས་རྟོགས་ཁ་གསང་སྔགས་ཟབ་དོན་ཕོ་བྲང་ཆེན་པོའི་གི་རྨང་གཞི་བཏིང་སྟེ་སྦེ་ཆོས་སྲིད་སེང་གེ་གི་ང་རོ་ཆེར་སྒྲོག་སྟེ་སྦེ་མཛད་པའི་སྐབས་སུ་ལུ་སྔར་ནས་ལྷོ་ནགས་མོའི་གི་ལྗོངས་འདི་གི་རི་སུལ་ཚུ་ནང་ལུ་ཆགས་ཏེ་ཡོད་པའི་གི་དྲེགས་རློམ་བླམ་ཁག་ལྔ་འདི་ཚུ་གིས་ངོ་རྒོལ་འབད་དེ་སྦེ་མཚོན་ཆ་གི་འཕྲུལ་ཐབས་འདི་ཚུ་འཕངས་ཏེ་སྦེ་འོང་སྟེ་འབད་ས་ཅིག་རུང་བླ་མ་རིན་པོ་ཆེ་ལུ་འཇིགས་པ་དང་བག་ཚ་བ་གང་ཡང་མི་མངའ་བར་གཞན་སྡེ་རང་ཤེད་རང་ལུ་ཕོག་སྟེ་སྦེ་གླགས་མ་རྙེད། དགུང་ལོ་38བཞེས་པའི་གི་ལྕགས་ལུག་ལུ་གདན་ས་གསང་སྔགས་ཟབ་དོན་ཕོ་བྲང་གེགས་མེད་དུ་གྲུབ་པའི་གི་དགའ་སྟོན་དང་གདུང་སྲས་འཇམ་དཔལ་རྡོ་རྗེའི་སྐུ་འཁྲུངས་པའི་གི་འཁྲུངས་སྟོན་གྱི་དགའ་སྟོན་འདི་ཚུ་མཛད་གནང་། དགུང་ལོ་40གི་ཆུ་བྱ་ལུ་ལྕགས་རི་གི་གདན་ས་ལུ་སྦེ་ཚུལ་ཁྲིམས་ཀྱི་ཕུང་པོ་ཡོངས་སུ་རྫོགས་པའི་གི་ཡོངས་འཛིན་ལྷ་དབང་བློ་གྲོས་ལས་དམ་ཆོས་འདུལ་བའི་གི་བསླབ་ཚིགས་ཡོངས་སུ་རྫོགས་པ་སྦེ་བཞེས། ལོ་དེ་ནང་ལུ་ཡོངས་འཛིན་ལྷ་དབང་བློ་གྲོས་འདི་དགུང་ལོ་84ཕེབས་པའི་གི་སྐབས་སུ་ལུ་ཞིང་གཞན་དུ་གཤེགས་པའི་གི་དགོངས་རྫོགས་འདི་ཚུ་རྒྱ་ཆེར་སྒྲུབ་གནང་། དགུང་ལོ་41བཞེས་པའི་གི་ཤིང་ཁྱི་གི་ལོ་ལུ་བླ་མ་ཁག་ལྔ་ཟེར་བླམ་ལྷ་པ་གནས་རྙིང་པ་ཤིང་རྟ་པ་འབའ་ར་བ་ལྕགས་ཟམ་པ་ཁོང་བླམ་ཁག་ལྔ་པོ་འདི་གཅིག་ཏུ་དྲིལ་ཏེ་སྦེ་གཙང་པའི་གི་དམག་བསྐུལ་ཏེ་སྦེ་བོད་དམག་དཔུང་ཆེན་པོ་ལྷོ་འདི་ནང་ལུ་འགྱོ། རེ་ཞིག་གསང་སྔགས་ཟབ་དོན་ཕོ་བྲང་འདི་ཁོང་གི་ལག་པ་ལུ་ཚུད་དེ་སྦེ་འབད་ས་ཅིག་རུང་བླ་མ་དང་སྲུང་མའི་གི་ནུས་མཐུ་བརྟེན་ཏེ་སྦེ་ལོག་སྟེ་ར་གསང་སྔགས་ཟབ་དོན་ཕོ་བྲང་འདི་ཞབས་དྲུང་རིན་པོ་ཆེ་གི་ཕྱག་ལུ་འགྱོ་ཡི། དེ་ལས་ཨོ་རྒྱན་གུ་རུ་རིན་པོ་ཆེ་གི་ལུང་ལས་རི་བོ་གླང་ཆེན་འགྱིང་འདྲའི་སྣ་སྟེང་ན། སྐྱེས་བུ་རྣམས་ཀྱི་ཞེས་བྱ་ཡི་མཚན་ཅན་བྱོན་ཞེས་ལུང་བསྟན་དུས་ལུ་བབས་ཏེ་སྦེ་དགུང་ལོ་44བཞེས་པའི་གི་དབང་ཕྱུག་མེ་གླང་གི་ལོ་ལུ་ཐེད་གཞུང་ཆུ་ཐབས་ཤེས་འཛོམས་པའི་གི་རི་གླང་ཆེན་འདྲ་ཡི་གི་སྣ་སྟེང་ལུ་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་སྦེ་དཔལ་ལྡན་འབྲུག་པའི་གི་སྲོག་མཁར་ནགས་མོའི་ལྗོངས་ཀྱི་མེ་ཏོག་མདངས་འཕྲོག་གྲུ་འཛིན་གཉིས་པ་དཔལ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདབ་མ་གན་དྷོ་ལ་ཡི་རྨང་གཞི་བཏིང་གནང་ཡི་ཟེར། དེའི་སྐབས་སུ་ལུ་ཡུལ་དེ་ནང་གི་གཞི་བདག་འདི་ཚུ་གིས་ཤིང་དང་རྡོ་ཡི་གཏེར་འདི་ཚུ་ཕུལ་ཏེ་སྦེ་ལྷ་འདྲེ་མི་གསུམ་ཐམས་ཅད་ལས་ལུ་བསྐུལ་ཏེ་སྦེ་ལོ་ཕྱེད་དང་གཉིས་ནང་ལུ་རྫོང་གཞིས་ཆེན་པོ་འདི་རྐྱེན་བར་ཆད་ག་ནི་ཡང་མེད་པར་གྲུབ་སུ་ཅི་ཡི་ཟེར། ནང་རྟེན་རང་བྱོན་ཁརྶ་པཱ་ཎི་གིས་གཙོས་པའི་གི་རྟེན་གསུམ་ཁྱད་པར་ཅན་འདི་ཚུ་བཞེངས། བསྟན་པའི་གི་གཞི་མ་ཚངས་སྤྱོད་དགེ་འདུན་གྱི་སྡེ་ཆེན་པོ་བཙུགས། སྐྱེ་དགུའི་སྙིང་ལུ་དགེ་ལེགས་ཀྱི་དཔལ་སྦྱིན་པའི་ངོ་མཚར་བསོད་ནམས་ཀྱི་ཞིང་མཆོག་མེ་ཐ་ལ་ཡི་མཆོད་སྡོང་ཆེན་པོ་གྱུར་པ་འདི་ལྷ་གནས་བྱིན་རླབས་ཀྱི་གཟི་འོད་རབ་ཏུ་འབར་བ་མཛད་གནང་སྟེ་སྦེ་དེ་ལས་ལུགས་གཉིས་གསེར་གྱི་འཁོར་ལོ་ཕྱག་མཚན་དུ་བཞེས་ཏེ་འབད་ཞིནམ་ལས་ཆོས་དང་སྲིད་ཀྱི་ལེགས་ཚོགས་ཐམས་ཅད་ལྷུན་གྱིས་གྲུབ་སྟེ་སྦེ་མངའ་ཐང་དབྱར་གྱི་མཚོ་ལུ་འགྲན་པ་ལྟ་བུ་གྱུར་ཅི་ཟེར། ཆོས་སྲིད་གདུགས་དཀར་གཅིག་གིས་ད་ལྟའི་བར་དུ་ཡང་ཕན་བདེའི་གྲིབ་བསིལ་དགུང་ལས་ཡོལ་བ་མེད་པར་འགྲོ་རྣམས་བདེ་བར་འཚོ་ཡི་གི་བཀའ་དྲིན་མཛད་གནང་ཡི་ཟེར། དགུང་ལོ་45བཞེས་པའི་གི་ས་རྟ་གི་ལོ་ལུ་དཔལ་ངག་དབང་ཆོས་ཀྱི་རྒྱལ་པོའི་གི་གདན་ས་ཆོས་སྐྱོང་ཕོ་བྲང་ལུ་བྱོན་ཏེ་སྦེ་ཆོས་སྐྱོང་ཡེ་ཤེས་མགོན་པོ་གི་ལུང་བསྟན་ཏེ་ཐིས་དང་དྭངས་ཆུ་གཉིས་ཀྱི་ཆུ་གཉིས་འདུས་པའི་གི་བྲག་གི་སྤོ་ལུ་ལས་མགོན་བྱ་རོག་གདོང་ཅན་སྡེ་བཞི་ནམ་མཁའ་ལས་ཕར་འཕུར་ལྡིང་བྱེད་པའི་གི་རྟེན་འབྲེལ་བསྒྲིགས་ཏེ་སྦེ་ས་གནས་དེ་ཁར་ལུ་བྱོན། རྫོང་གི་ཐོག་བརྩིགས་ཏེ་སྦེ་རྨང་གཞི་བཏིང་རྟེན་འབྲེལ་མཛད་པའི་སྐབས་ར་མ་གི་ཆུ་མོ་གི་ལྕགས་ཟམ་བཅད་དེ་འབད་ཞིནམ་ལས་ཕྱག་ལུ་ཕུལ་ཡི་སྦེ་ཁ་བཞི་དབང་ལུ་བསྡུ་ཡི་གི་རྟེན་འབྲེལ་བསྒྲིགས་གནང་བ་ལས་བརྟེན་ཏེ་སྦེ་གདན་ས་དེ་གི་མཚན་ལུ་ཡང་དབང་འདུས་ཕོ་བྲང་ཞེས་མཚན་གསོལ་གནང་གནངམ་ཨིན་ཟེར། དེ་ལས་རིམ་གྱིས་སྦེ་རྫོང་གཞི་དེ་དབང་འདུས་ཕོ་བྲང་གི་རྫོང་གཞི་དེ་གྲུབ་སྟེ་སྦེ་ནང་རྟེན་ལུ་དཔལ་རྒ་ལོ་གི་དུར་ཁྲོད་བསིལ་བའི་ཚལ་ལས་སྤྱན་དྲངས་པའི་གི་རྡོ་ནག་གི་མགོན་པོ་རང་བྱོན་གྱིས་གཙོས་པའི་གི་རྟེན་རྙིང་བྱིན་ཅན་ལེ་ཤ་ཅིག་བཙུགས་ཏེ་སྦེ་རབ་གནས་བྱིན་ཆགས་པར་མཛད་གནང་ཡི། ཞབས་དྲུང་རིན་པོ་ཆེ་དགུང་ལོ་46བཞེས་པའི་གི་ས་ཡོས་ཀྱི་ལོ་ལུ་དོ་རུང་བླམ་ཁག་ལྔ་ཡི་གི་སེམས་ཀྱི་བརྣག་པ་མ་རྫོགས་པར་ཏེ་བོད་ཀྱི་དམག་ནན་གྱིས་བསྐུལ་ཡི་ངོ་སོ་མ་ལྡོག་ཙམ་གྱིས་བོད་དམག་ལྷོ་ལུ་འགྱོ་སྟེ་འབད་ས་ཅིག་རུང་ལྷོ་འདི་ནང་གླགས་མ་ཁེལ་བར་འབད་ཞིནམ་ལས་བོད་ཀྱི་གཙང་སྲས་སྡེ་སྲིད་གཞོན་ནུ་ཀུན་རབ་དང་དེ་བཟུམ་སྦེ་ཞབས་དྲུང་དཔག་བསམ་དབང་པོ་གཙང་པའི་གི་བླ་མཆོད་ཀརྨ་པ་སྐུ་ཕྲེང་བཅུ་པ་ཆོས་དབྱིངས་རྡོ་རྗེ་དེ་ཚུ་གིས་བོད་དང་ལྷོ་གཉིས་ཀྱི་བར་ན་གི་འཁོན་གཅུག་སྦྱངས་པའི་གི་ཚུལ་གྱིས་སྦེ་བོད་ལས་མར་ཞུ་རྟེན་རིམ་པ་བཞིན་དུ་ཞབས་དྲུང་རིན་པོ་ཆེའི་སྐུ་མདུན་འགྱོ་སྦེ་འབད་ཞིནམ་ལས་ལྷོ་དང་བོད་གཉིས་ཀྱི་བར་ན་གི་ཏེ་འཁྲུག་པ་གཡེམ་པ་དེ་ཚུ་བསྡུམས་ཏེ་སྦེ་ཏེ་མཐུན་ལམ་བསྒྲིགས་ཏེ་སྦེ་སོང་ཡི་ཟེར། ཞབས་དྲུང་རིན་པོ་ཆེ་དགུང་ལོ་48བཞེས་པའི་གི་ལྕགས་འབྲུག་གི་ལོ་སྤྱི་ལོ་1641ལུ་བླམ་ལྷ་པའི་གི་གདན་ས་རྡོ་སྔོན་རྫོང་བདེ་ཆེན་ཕོ་བྲང་ཞབས་དྲུང་རིན་པོ་ཆེ་གི་ཕྱག་ལུ་འགྱོ་སྟེ་སྦེ་རྡོ་རྗེ་འཇིགས་བྱེད་ཀྱི་སྒོ་ལས་རྒྱས་སྤྲོས་རབ་གནས་དེ་ཚུ་མཛད་དེ་སྦེ་ཞབས་དྲུང་རིན་པོ་ཆེ་གི་གདན་ས་ལུ་འགྱོ་སྟེ་སྦེ་བཀྲ་ཤིས་ཆོས་ཀྱི་ཕོ་བྲང་ཟེར་མཚན་གསོལ་ཏེ་སྦེ་དེ་ལས་འགོ་བཟུང་ཞབས་དྲུང་རིན་པོ་ཆེ་གི་གདན་ས་འདི་གདན་སའི་གཙོ་བོ་ཕན་ཚུན་གཉིས་ཟེར་ནམ་རྒྱུན་གྱི་བཞུགས་གནས་འདི་སྤུ་ན་ཁ་ནམ་རྒྱུན་གྱི་བཞུགས་གནས་འདི་ཐིམ་ཕུག་བཀྲ་ཤིས་ཆོས་ཀྱི་ཕོ་བྲང་བདེ་ཆེན་ཕོ་བྲང་སྦེ་བཀར་ཏེ་འབད་ཞིནམ་ལས་ཏེ་གདན་ས་ཕན་ཚུན་གཉིས་ཀྱི་ལམ་སྲོལ་འདི་དེ་ཁ་ལས་སྦེ་འགོ་བཙུགས་གནང་གནངམ་ཨིན་ཟེར། དེ་བཟུམ་སྦེ་ཏེ་བླམ་ཁག་ལྔ་ཡི་གི་གདན་ས་མང་ཆེ་བ་ཅིག་ཞབས་དྲུང་རིན་པོ་ཆེ་གི་ཕྱག་ལུ་ཚུད་དེ་སྦེ་འོང་ཡི་ཟེར། ཞབས་དྲུང་རིན་པོ་ཆེ་དགུང་ལོ་49བཞེས་པའི་གི་ཆུ་རྟ་གི་ལོ་ལུ་ནང་སོ་ཨའུ་ཟེར་མི་འདི་གིས་བོད་ལུ་སོག་པོའི་གི་དམག་དྲངས་ཏེ་སྦེ་ཏེ་བོད་ཀྱི་གཙང་སྲས་ཀྱི་སྡེ་སྲིད་ཆམ་ལུ་ཕོག་སྟེ་སྦེ་ཏེ་སྔ་དགྲ་ལ་ལ་དར་བ་མཛད་དེ་སྦེ་གཙང་པའི་གི་ཆབ་སྲིད་འདི་ཚུ་རྫོགས་ཡར་སོ་ཡི་ཟེར། ཞབས་དྲུང་རིན་པོ་ཆེ་དགུང་ལོ་51བཞེས་པའི་གི་ཤིང་སྤྲེལ་གྱི་ལོ་ལུ་ནང་སོ་ཨའུ་དང་ཏེ་སོག་པོའི་གི་ཁོང་ཆོས་དབྱིངས་སྦྱིན་བདག་གཉིས་ཀྱིས་འབད་ཞིནམ་ལས་ལྷོ་མོན་ཁ་བཞི་དབང་ལུ་བསྡུ་ཡི་གི་བསམ་པ་ངན་པ་བསྐྱེད་དེ་སྦེ་ད་དགྲ་དངོས་སུ་ལངས་ཏེ་སྦེ་བོད་ལས་མར་དགེ་ལྡན་པའི་དཔུང་ཏེ་བོད་ལས་མར་དགེ་ལུགས་པའི་གི་དམག་ཏེ་སྔ་ཕྱི་ཁག་གསུམ་ཏེ་ལྷོ་འདི་ནང་ལུ་བཙུགས་ཏེ་སྦེ་དོ་རུང་ལྷོ་དང་བོད་གཉིས་ཀྱི་དམག་འཁྲུག་འགོ་བཙུགས་ཡར་སོ་ཡི་ཟེར། དཔུང་ཆེན་དང་པོའི་གི་སྐབས་ཚར་རྩེ་རྗེས་འཛིན་གྱི་སྒོ་ལས་སྦེ་བོད་དམག་རང་གི་ཡུལ་ལུ་ལོག་བཏང་། དེའི་སྐབས་སུ་ལུ་ཆོས་རྗེ་འབྲུག་པའི་ཐུགས་ལུ་བཟློག་ར་མི་ནུས་ཞེས་པའི་གི་གཏམ་གྱིས་འབད་ཞིནམ་ལས་རྒྱ་དང་བོད་ཧོར་གསུམ་ཀུན་ལུ་ཁྱབ་སྟེ་སྦེ་སོང་ཡི་ཟེར། དེ་སྐབས་དེ་ནང་ལུ་སྤུངས་ཐང་མགོན་ཁང་གསར་འདེབས་མཛད་དེ་འབད་ཞིནམ་ལས་མཚན་ཡང་གཡུལ་རྒྱལ་མགོན་ཁང་ཟེར་དེ་སྦེ་ཆགས་ཅི་ཟེར། ཞབས་དྲུང་རིན་པོ་ཆེ་དགུང་ལོ་52བཞེས་པའི་གི་ཤིང་བྱ་གི་ལོ་འདི་ནང་ལུ་སྤ་རོ་སྟག་ཚང་ལུ་བྱོན་ནི་གི་ཐུགས་བཞེད་གནང་སྟེ་སྦེ་སྤ་རོ་ལུ་བྱོན། དེའི་སྐབས་སུ་ལུ་ཧོང་རལ་བྲག་ལུ་བཞུགས་སྒར་ཕབ་སྟེ་སྦེ་བཞུགས་པའི་སྐབས་སུ་ལུ་གཟར་ཆེན་ཆོས་རྗེ་དང་བླ་མ་ཧོང་རལ་པ་རྣམ་གཉིས་བར་ན་འཁྲུགས་པའི་གི་གཡོམ་ལས་ཀྱིས་སྦེ་ཧོང་རལ་བླ་མ་བསམ་གཏན་ཁུ་དབོན་གཉིས་ཀྱིས་ཧོང་རལ་རྫོང་ཞབས་དྲུང་རིན་པོ་ཆེ་གི་ཕྱག་ལུ་ཕུལ་བའི་རྟེན་འབྲེལ་གྱིས་སྦེ་རྫོང་རྙིང་པ་འདི་བཤིག་སྟེ་སྦེ་གདན་ས་རིན་སྤུངས་ པའི་ཆོས་སྡོང་ཆེན་པོ་སྤ་གྲོ་རིན་སྤུངས་རྫོང་གི་རྨང་གཞི་འདི་ཚུ་བཏིང་། བོད་ལས་མར་ཏེ་སངས་རྒྱས་གླིང་པའི་གི་གདུང་རབས་བདུན་པ་སྔགས་འཆང་རིག་འཛིན་སྙིང་པོ་གདན་འདྲེན་ཞུ་སྟེ་སྦེ་ཏེ་སྟག་ཚང་ལུ་བྱོན། རིག་འཛིན་སྙིང་པོ་ལས་དགོངས་འདུས་ཀྱི་ཆོས་སྐོར་འདི་ཚུ་ཡོངས་རྫོགས་སྦེ་བཞེས་གནང་། སླར་སྟག་ཚང་ལས་འབད་ཞིན་ན་རིན་སྤུངས་རྫོང་གི་གྲུབ་དོན་དང་འབྲེལ་ཏེ་སྦེ་དགོངས་འདུས་ཀྱི་རིལ་སྒྲུབ་འདི་ཚུ་ཡང་གནང་ཡི་ཟེར། ལོ་53བཞེས་པའི་གི་མེ་ཁྱི་གི་ལོ་ལུ་སྟག་ཚང་ལུ་ཕུར་པའི་གི་སྒྲུབ་ཆེན་སྨན་སྒྲུབ་འདི་ཚུ་སྒྲུབ་གནང་། གནས་དེ་ནང་ལུ་ལུང་བསྟན་སྟག་ཚང་དང་པོ་དར་ཞིང་བར་དུ་རྒུད། ཐ་མ་རྡོ་རྗེ་འཛིན་པ་གཅིག་གིས་བདག་ཟེར་བའི་གི་ལུང་བསྟན་དུས་ལུ་བབས་ཏེ་སྦེ་སྟག་ཚང་གི་སྒྲུབ་སྡེ་ཐམས་ཅད་བླ་མའི་གི་ཕྱག་ལུ་བཞེས། གྲུབ་ཐོབ་སྦྱིན་པ་རྒྱལ་མཚན་དེ་ཁ་གི་གདན་འཛིན་གྱི་བླམ་སྦེ་བསྐོ་བཞག་གནང་སྦེ་སྦེ་ཏེ་དཔལ་ཕུག་ལུ་གཙུག་ལག་ཁང་ཅིག་རྩིག་ནི་གི་ཐུགས་བཞེད་གནང་སྟེ་འབད་ས་ཅིག་རུང་དེའི་སྐབས་སུ་སྤ་རོ་རིན་སྤུངས་ཀྱི་ལཱ་འདི་ཚུ་ཏེ་མ་ཚར་བར་འབད་ནི་འདི་གིས་ཏེ་རྫོང་བཞེངས་ལྷ་ཁང་བཞེངས་ནི་གི་སྐབས་འདི་མ་ཤར་ཟེར། ཨིན་རུང་དྲག་སྔགས་གཏེར་གྱི་ཁ་བྱང་འདི་ཚུ་ཕྱག་ལུ་བབས་ཏེ་སྦེ་ཞལ་གཟིགས་ལུང་བསྟན་ལེ་ཤ་ཅིག་བྱུང་སྟེ་སྦེ་ཏེ་འོང་ཡི། ཨིན་ཏེ་འབད་ས་ཅིག་རུང་ཏེ་གསང་བ་སྦེ་བཞག་སྟེ་སྦེ་ཕྱི་ལུ་མ་གསུངས་ཟེར། ལུང་བསྟན་ནང་ལས་ཨོ་རྒྱན་ང་དང་རྟག་ཏུ་བཀའ་བགྲོས་མཛད། དེ་དག་སུ་འཕྲད་བདེ་བ་ཅན་དུ་སྐྱེ་ཟེར། ཏེ་གུ་རུ་རིན་པོ་ཆེ་གིས་ཞབས་དྲུང་རིན་པོ་ཆེ་གི་ཞལ་ག་གིས་མཇལ་རུང་གསུང་ག་གིས་ཐོས་རུང་འབྲེལ་བ་ག་གིས་མཛད་དེ་འབད་ས་ཅིག་རུང་བདེ་བ་ཅན་གྱི་ཞིང་ལུ་ང་ར་གིས་ཏེ་འདྲེན་ནི་ཨིན་ཟེར་བའི་གི་ལུང་བསྟན་གནངམ་འདི་ཚུ་གིས་མཚོན་པའི་གི་ཏེ་ལུང་བསྟན་ལེ་ཤ་ཅིག་བབས་ཏེ་སྦེ་འོང་ནུག་ཟེར། ཞབས་དྲུང་རིན་པོ་ཆེ་དགུང་ལོ་54བཞེས་པའི་གི་མེ་ཕག་གི་ལོ་ལས་བཟུང་ལྷོ་མཚམས་དར་དཀར་ལ་སོགས་པའི་གི་ཡུལ་གྲུ་འདི་ཚུ་ཁྲིམས་མེད་མཐའ་འཁོབ་ཀྱི་ཡུལ་དམ་པའི་ཆོས་ཀྱི་སྒོ་ལས་སྦེ་རྗེས་སུ་བཟུང་ནི་གི་ཐུགས་བཞེད་གནང་། ཐབས་མཁས་ཀྱི་སྒོ་ལས་སྦེ་དཔའ་རྩལ་འདི་ཚུ་བཏང་སྟེ་སྦེ་རྗེས་སུ་བཟུང་། ཏེ་མངའ་ཞབས་སུ་བསྡུ་སྟེ་སྦེ་ཏེ་རིམ་གྱིས་དར་དཀར་བཀྲ་ཤིས་གཡང་རྩེ་གི་རྫོང་ཕྱག་བཏབ་གནང་། ཤར་ཕྱོགས་ཀྱི་ཡུལ་ཆེན་འདི་ཚུ་ནང་ལུ་ཡང་སོ་སོའི་ཆོས་ལུགས་ཁག་རེ་མ་གཏོགས་མེད་ཟེར། ཏེ་དེ་ནང་ལུ་ཡང་དཔལ་ལྡན་འབྲུག་པའི་ཆོས་ཀྱི་ཞབས་ཏོག་འདི་ཚུ་ཏེ་བསྡུ་ནི་གི་ཐུགས་བཞེད་གནང་སྟེ་སྦེ་ཀྲོང་གསར་ཆོས་འཁོར་རབ་རྩེ་གི་གདན་ས་རྒྱ་སྐྱེད་མཛད་དེ་སྦེ་གསར་འདེབས་མཛད། བྱང་མགར་སའི་ཕྱོགས་ལུ་ཡང་དགེ་ལྡན་པའི་བཟུང་སྟེ་ཡོད་མི་གི་ངོ་རྒོལ་ག་དེ་སྦེ་འབད་དེ་འབད་ས་ཅིག་རུང་མཐར་ཆོས་རྗེ་འབྲུག་པའི་གི་ཕྱག་ལུ་ཚུད་དེ་སྦེ་མགར་ས་བཀྲ་ཤིས་མཐོང་སྨོན་གྱི་རྫོང་ཕྱག་བཏབ་གནང་། གཞན་ཡང་གླིང་བཞི་གཡུལ་རྒྱལ་རྫོང་སྤ་གྲོ་འབྲུག་རྒྱལ་རྫོང་ནུབ་བརྡ་ལེན་རྫོང་ཆུ་ཁ་རྡོ་བ་རྫོང་ལ་སོགས་པའི་གི་ཡུལ་ཕྱོགས་སོ་སོ་གི་ས་གནས་ཚུ་ནང་ལུ་ཡང་རྫོང་གཞིས་འདི་ཚུ་ལ་ལ་ཕྱག་བཏབ་གནང་ཟིན། ལ་ལ་ཅིག་ཕྱག་བཏབ་གནང་མི་གི་སྐབས་ལ་ལ་ཅིག་མ་འོངས་པ་ནང་ལུ་ཏེ་རྫོང་གཞིས་འདི་ཚུ་ཕྱག་བཏབ་གནང་དགོ་པའི་གི་བཀའ་སློབ་འདི་ཚུ་ཡང་སྩལ་གནང་ཡི་ཟེར། དེ་ལས་ཞབས་དྲུང་རིན་པོ་ཆེ་དགུང་ལོ་56བཞེས་པའི་གི་ས་གླང་གི་ལོ་ལུ་བོད་དགེ་ལྡན་པའི་གི་དམག་དཔུང་གཉིས་པ་འདི་ཧེ་མ་བ་སྟོབས་ཆེཝ་སྦེ་ལྷོ་འདི་ནང་ལུ་བཏང་ཡི་ཟེར། དེ་ཚུན་ཚོད་ཀྱི་ནང་ན་བོད་ཀྱི་དམག་དཔུང་ལན་གྲངས་ལྔ་ཙམ་ལྷོ་འདི་ནང་འོང་སྟེ་འབད་ས་ཅིག་རུང་བླ་མའི་གི་རྫུ་འཕྲུལ་ཆོས་སྐྱོང་གི་ནུས་མཐུ་ལུ་གླགས་མ་ཁེལ་བར་བོད་དམག་འདི་ཚུ་ཁོང་ར་རང་བཞིན་གྱིས་བྱོག་སྟེ་སྦེ་སྲོག་ལུ་ཉེན་ཁ་མེད་པར་བོད་ལུ་ལོག་སོང་མི་གི་ལོ་རྒྱུས་ཨིན་པས། འབྲུག་གི་བསྟན་སྲིད་ལུ་ཞེ་ཕུགས་གཏིང་ནས་གནག་པའི་གི་ཏེ་སྡང་དགྲ་དམག་དཔོན་ཁ་ཤས་ཅིག་ཏེ་མཚོན་ཁ་ལུ་ཤི་སྟེ་འབད་ས་ཅིག་རུང་ཁོང་གི་མགོ་ལག་པ་སྙིང་འདི་ཚུ་ཏེ་ཆོས་སྐྱོང་ལྕམ་དྲལ་འདི་ཚུ་དགྱེས་པའི་གི་བསྐང་རྫས་སྦེ་མགོན་ཁང་ཚུ་ནང་ཕུལ་ཡི་གི་ལོ་རྒྱུས་ཨིན་པས། ཁོང་བོད་ལས་མར་དམག་སྟོབས་ཆེ་དྲགས་ག་དེམ་ཅིག་འོང་སྟེ་འབད་ས་ཅིག་རུང་ཏེ་ལྷོ་འདི་ནང་ལྷོད་པའི་སྒང་ལས་ཏེ་བ་གཞི་ས་ལུ་ཕབ་སྟེ་སྦེ་ཏེ་མགོ་དགུ་ཁོང་ར་ཡར་ལས་མར་འབག་མི་གི་གོ་མཚོན་ཚུ་ནང་ལུ་བཀལ་སྦེ་ཕུལ་སྦེ་འབད་ཞིན་ན་ཏེ་བོད་ཀྱི་དམག་མི་ཁ་ཤས་ཅིག་འགྱོད་པའི་དབང་གིས་སྦེ་ཏེ་བཙོན་ཁྲིམས་ནང་བཞག་དགོཔ་བྱུང་སྟེ་འབད་ས་ཅིག་རུང་དེ་ཚུ་ཡང་ལོག་གནང་སྦྱིན་གསོལ་རས་དང་བཅས་འབད་ཞིན་ན་བོད་ལུ་བདེ་བར་ལོག་སྟེ་སྦེ་བོད་ལུ་ལོག་བཏང་ཡི་ཟེར། ཏེ་ཞབས་དྲུང་རིན་པོ་ཆེ་ཁོ་ར་ཞལ་བཞེས་བཞུགས་པའི་སྒང་ལས་ར་ཁོ་གིས་ཕྱིན་ཆད་ཏེ་འབྲུག་པའི་གི་བསྟན་སྲིད་འདི་ལུ་སྡང་སེམས་ཀྱི་གླགས་ལྟ་མཁན་ག་དེ་ཅིག་བྱུང་སྟེ་འབད་ས་ཅིག་རུང་ད་ཕུགས་ལུ་རྩ་ལས་ར་གནོད་མི་ཚུགས་ཟེར་བའི་གི་ཞལ་བཞེས་ཞབས་དྲུང་རིན་པོ་ཆེ་ཁོ་ར་གིས་ཞལ་བཞེས་དེ་སྦེ་གནང་ནུག་ཟེར། ད་ཨ་ནི་འབདཝ་ད་ང་བཅས་ར་ཆ་ཁྱབ་ཀྱིས་ད་ཧེ་མ་ང་བཅས་ར་གི་ལུང་ཕྱོགས་འདི་ལྷོ་མོན་པའི་གི་ཡུལ་ཟེར་ཆོས་མ་དར་བའི་གི་ཏེ་མཐའ་འཁོབ་ཀླ་ཀློ་པའི་གི་ཡུལ་སྦེ་ཡོད་མི་འདི་ཏེ་ཆོས་སྲིད་གཉིས་ཀྱི་ཆབ་སྲིད་བཙུགས་ཏེ་འབད་ཞིན་ན་ཆོས་ལྡན་གྱི་རྒྱལ་ཁབ་ཅིག་སྦེ་བཟོ། ཏེ་ཞབས་དྲུང་རིན་པོ་ཆེ་འདི་མ་འོངས་མངོན་གཟིགས་ཅན་འབད་ནི་འདི་གིས་ང་བཅས་ར་རྒྱལ་ཁབ་ཀྱི་ཁྲིམས་འདི་ཆོས་སྲིད་ལུགས་གཉིས་ཀྱི་བཅའ་ཁྲིམས་སྦེ་ དམ་དམ་སྦེ་བཙུགས་གནངམ་ལས་བརྟེན་ཏེ་སྦེ་ཏེ་ང་བཅས་ར་ལྷོ་མོན་གྱི་ཏེ་སྐྱེ་བོ་ཡོངས་ལུ་ཏེ་ཆོས་སྲིད་ལུགས་གཉིས་ཀྱི་ཆབ་སྲིད་ཀྱི་མངའ་འོག་ནང་ལུ་ཏེ་ལོ་ངོ་400ལས་ལྷག་སྟེ་སྦེ་ཏེ་རྐྱེན་བར་ཆད་ག་ནི་མེད་པར་ཆོས་སྲིད་གཉིས་ཀྱི་གཙུག་སྡེ་འདི་ཏེ་བཅའ་ཁྲིམས་མ་བཏུབ་བཏུབ་སྦེ་བརྩམས་གནངམ་ལས་བརྟེན་ཏེ་སྦེ་ད་རེས་ནངས་པ་ང་བཅས་ར་གི་ལྷོ་མོན་པའི་གི་ཡུལ་འདི་གི་ཏེ་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་རང་དབང་རང་བཙན་གྱི་སྲུང་སྐྱོབ་བཟུམ་ཅིག་འབད་ས་ཅིག་རུང་ཡང་ཏེ་ད་ཕྱིའི་ཏེ་འཛམ་བུ་གླིང་གི་ལུགས་སྲོལ་བཟུམ་སྦེ་དམག་གི་ཏེ་དེ་ལས་སྲུང་སྐྱོབ་ནང་ཏེ་ང་བཅས་ར་ཆོས་ཀྱི་བསྟན་པ་འདི་ལས་བརྟེན་ཞིན་ན་འབད་ཞིན་ན་ལྷ་དང་བླ་མའི་གི་བྱིན་རླབས་དཀོན་མཆོག་གི་ཐུགས་རྗེ་དེ་བཟུམ་སྦེ་ཆོས་སྐྱོང་འདི་ཚུ་གི་ཕྲིན་ལས་སྒྲུབ་སྟེ་སྦེ་ཏེ་རྒྱལ་ཁབ་རང་དབང་རང་བཙན་གྱི་སྲུང་སྐྱོབ་འདི་ཚུ་ཡང་རྒྱལ་ཁབ་གཞན་ག་དང་ཡང་མ་འདྲཝ་སྦེ་ང་བཅས་ར་གི་རྒྱལ་ཁབ་འདི་ནང་ལུ་ཡོད། ཏེ་ཨ་ནི་འདི་ཚུ་ཡང་ཏེ་ཞབས་དྲུང་རིན་པོ་ཆེ་གིས་སྔར་ལས་སྲོལ་འདི་ཚུ་མ་བཏུབ་བཏུབ་སྦེ་བཙུགས་གནངམ་གིས་མ་ཚད་པར་ཆོས་སྐྱོང་འདི་ཚུ་ལུ་ཡང་འཕྲིན་བཅོལ་འདི་ཚུ་མཛད་དེ་སྦེ་ཏེ་ཇི་སྲིད་སངས་རྒྱས་ཀྱི་བསྟན་པ་འཇིག་རྟེན་གྱི་ཁམས་འདི་ནང་ལུ་ཏེ་སེམས་ཅན་འཁོར་བ་མ་སྟོངས་ནམ་མཁའ་མ་ཞིག་བར་དུ་ལ་སངས་རྒྱས་ཀྱི་བསྟན་པ་འདི་གནས་ནི། སངས་རྒྱས་ཀྱི་བསྟན་པ་འདི་གནས་ཚུན་ཚོད་ཀྱི་ནང་འཁོད་ལུ་བཀའ་སྲུང་ཆོས་སྐྱོང་འདི་ཚུ་གིས་ཕྲིན་ལས་སྒྲུབ་སྟེ་སྦེ་ཆོས་ལྡན་གྱི་རྒྱལ་ཁབ་འདི་གི་རང་དབང་རང་བཙན་གྱི་སྲུང་སྐྱོབ་སྒྲིང་སྒྲི་སྦེ་མཛད་དགོ་པའི་གི་བཀའ་དང་དམ་ལུ་བཏགས་ཏེ་སྦེ་མཛད་གནང་གནངམ། ཏེ་ཨ་ནི་ལས་བརྟེན་ཞིན་ན་སྦེ་ང་བཅས་ར་གི་རྒྱལ་ཁབ་ནང་ལུ་ཆོས་ཀྱི་བསྟན་པ་འདི་ལས་བརྟེན་ཏེ་རྒྱལ་ཁབ་ཞི་བདེ་དང་བདེ་སྐྱིད་རང་དབང་རང་བཙན་སྲུང་སྐྱོབ་འདི་ཚུ་ག་ར་དེ་ལས་བརྟེན་ཏེ་སྦེ་བྱུང་ཡི་ཟེར། ཏེ་དེ་འབད་ནི་འདི་གིས་ང་བཅས་ར་རྒྱལ་ཁབ་ཀྱི་ཆོས་སྲིད་ཀྱི་ཆབ་སྲིད་བཙུགས་གནང་མི་གི་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་ཟེར་མི་འདི་ང་བཅས་ར་ཆ་ཁྱབ་ཀྱིས་ཏེ་ད་ཕྱོགས་རིས་ཀྱི་བླམ་ཅིག་སྦེ་བརྩི་ནི་མི་འོང་ཟེར། ཏེ་ཞབས་དྲུང་རིན་པོ་ཆེ་འདི་ང་བཅས་ར་གི་དཔལ་ལྡན་འབྲུག་པའི་གི་རྒྱལ་ཁབ་ནང་ཡོད་པའི་གི་འབངས་མི་སེར་ག་གིས་འབད་ས་ཅིག་རུང་ང་རང་ཏེ་ནང་པའི་གི་ཆོས་ལུགས་འབད་མི་མེན་མས། ཆོས་ལུགས་ཕྱི་པ་ཨིན་ཏེ་འབད་ས་ཅིག་རུང་འབྲུག་རྒྱལ་ཁབ་ནང་སྡོད་མི་དང་འབྲུག་རྒྱལ་ཁབ་ཀྱི་འབངས་མི་སེར་ཅིག་ཨིནམ་འདྲཝ་ཅིག་འབད་བ་ཅིན་ཞབས་དྲུང་རིན་པོ་ཆེ་འདི་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་བཀའ་དྲིན་ཅན་གྱི་ཕྱོགས་རིས་མེད་པའི་གི་བླ་མ་རིས་མེད་ཀྱི་བླ་མ་ཅིག་འབད་ཞིན་ན་ག་ར་གིས་དེ་ལུ་གུས་ཞབས་ཏེ་དེ་ལུ་ཡིད་ཆེས་དེ་ལུ་དད་པ་ཏེ་དེ་གི་བཀའ་དྲིན་རྗེས་སུ་དྲན་དགོཔ་ཅིག་ཨིན་ཟེར། ཏེ་ཨ་ནི་མ་དྲནམ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཏེ་དཔལ་ལྡན་འབྲུག་པའི་གི་ཆོས་སྲིད་ལུགས་གཉིས་ཀྱི་ཆབ་སྲིད་ཀྱི་རྒྱལ་ཁབ་འདི་ལུ་ར་ཏེ་ཡིད་ཆེས་དང་དད་པ་མེད་པའི་གི་ཏེ་གྲངས་སུ་སྦེ་ཚུད་དེ་སྦེ་འབྱུང་། ཏེ་རང་རང་སོ་སོ་གི་ཏེ་ད་ལཱ་དང་ལམ་འགྲོ་ག་ཅི་འབད་དེ་འབད་ས་ཅིག་རུང་དེ་ཚུ་མཐར་ཕྱིན་ཚུགས་པ་ཡང་ལཱ་ཁག་ཨིན། ཏེ་བཀའ་དྲིན་འདི་བཀའ་དྲིན་བརྩི་དགོཔ་འདི་ང་བཅས་ར་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན། དེ་ཚུ་ང་བཅས་ར་ཆོས་ལུགས་སོ་སོ་གིས་བཅད་བཅད་པའི་གི་ཕྱོགས་རིས་ཀྱིས་སྦེ་མེན་མ་ཤེས་ན་ཏེ་འབྲུག་རྒྱལ་ཁབ་ནང་ཨིན་ཟེར་བ་ཅིན་ཏེ་དང་པ་ང་བཅས་ར་གི་ཏེ་ཆོས་ཀྱི་འབད་བའི་གི་གནས་ཅིག་སྦེ་ཏེ་ཞབས་ཀྱིས་བཅགས་ཏེ་གཏེར་འདི་ཚུ་སྦ་སྦེ་འབད་ཞིན་ན་གསང་སྔགས་འབད་བའི་གི་གནས་ཅིག་སྦེ་བཟོ་གནང་མི་གི་བཀའ་དྲིན་ཅན་ཨོ་རྒྱན་གུ་རུ་རིན་པོ་ཆེ་ཨིན་པས། ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཐུགས་བསྐྱེད་སྨོན་ལམ་དང་ལུང་བསྟན་འདི་ཚུ་གནང་སྟེ་སྦེ་གུ་རུ་རིན་པོ་ཆེ་ཁོ་ར་སྐུ་དངོས་ཏེ་ཞབས་དྲུང་རིན་པོ་ཆེ་གི་སྐྱེ་བ་བཞེས་བྱོན་ཞིན་ན་སྦེ་ཆོས་སྲིད་ལུགས་གཉིས་ཀྱི་ཆབ་སྲིད་བཙུགས་ཏེ་སྦེ་གནངམ་ཨིན་པས། ཏེ་དེ་འབད་ནི་འདི་གིས་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཕྱོགས་རིས་མེད་པར་འབད་ཞིན་ན་ཏེ་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་གཉིས་འདི་ང་བཅས་ར་ག་ར་གིས་དབྱེར་མེད་སྦེ་ང་བཅས་ར་ག་ར་གིས་ཏེ་ད་སྤྱི་གཙུག་གི་ཏེ་ད་སྐྱབས་དང་མགོན་སྦེ་ཏེ་ཚེ་འདི་ཕྱི་གཉིས་ཀ་གི་ཏེ་སྐྱབས་མགོན་སྦེ་ང་བཅས་ར་གིས་ཨ་ནི་སྦེ་ཕྱོགས་རིས་མེད་པར་སྦེ་བསྟེན་དགོཔ་འདི་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར་སླབ་ནི། ཞབས་དྲུང་རིན་པོ་ཆེ་འདི་སྙིང་རྗེ་གི་རང་གཟུགས་འཕགས་པ་སྤྱན་རས་གཟིགས་དང་ཨོ་རྒྱན་རིན་པོ་ཆེ་ཟུང་དུ་འཇུག་པའི་གི་རྣམ་འཕྲུལ་སྦེ་འབད་ནི་འདི་གིས་ཞབས་དྲུང་རིན་པོ་ཆེ་ཁོ་ར་སྙིང་རྗེ་གིས་མ་བཟོད་པར་དགུང་ལོ་57བཞེས་པའི་གི་ཏེ་སྐབས་སུ་ལུ་ཧེ་མ་ལྷོ་དང་བོད་གཉིས་ཀྱི་དམག་གི་བར་ན་ལུ་ཏེ་ཤི་མི་གི་སེམས་ཅན་འདི་ཚུ་གི་སྡིག་སྦྱོང་གི་དོན་ལས་འབད་ཞིན་ན་ཏེ་ལྷོ་འདི་ནང་ལུ་བྱེ་བ་མཆོད་རྟེན་བཞེངས་ནི་གི་ཕྱག་ལཱ་འདི་ཚུ་ཡང་ཏེ་ཞབས་དྲུང་རིན་པོ་ཆེ་ཁོ་ར་གི་ཕྱག་གིས་སྦེ་ར་ཏེ་ཕྱག་ལཱ་གནང་སྟེ་སྦེ་ཏེ་དེ་སྦེ་འགོ་བཙུགས་གནང་ཡི་ཟེར། དེ་བཟུམ་སྦེ་ཏེ་སྤུ་ན་ཁ་རྫོང་ནང་ལུ་ལྷན་སྐྱེས་དུང་ཕྱུར་གྱི་འབུམ་སྡེ་འདི་ཚུ་ཡང་ཏེ་སེམས་ཅན་འདི་ཚུ་འཁོར་བ་དང་ངན་སོང་གི་སྡུག་བསྔལ་ལས་གྲོལ་ནི་གི་ཏེ་དགེ་རྩ་འབད་ཞིན་ན་དེ་སྦེ་བཙུགས་གནང་བ་གིས་མ་ཚད་པར་ང་བཅས་ར་གི་རྒྱལ་ཁབ་འདི་གི་རང་དབང་རང་བཙན་སྲུང་སྐྱོབ་སྒྲིང་སྒྲིང་འོང་ནི་དང་རྒྱལ་ཁབ་ནང་དཔལ་འབྱོར་ཡར་དྲག་འགྱོ་ནི་རྒྱལ་ཁབ་ཀྱི་ཞི་བདེ་དང་བདེ་སྐྱིད་ཀྱི་དོན་ལུ་ཏེ་གདན་ས་ཕན་ཚུན་གཉིས་ལུ་རྒྱལ་ཁབ་ཀྱི་སྐུ་རིམ་ཞབས་བརྟན་འབུམ་སྡེ་མ་ཁེ་དེབ་ཅིག་ཏེ་གཞི་བཙུགས་གནང་སྦེ་འབད་ཞིན་ན་ཞབས་དྲུང་རིན་པོ་ཆེ་དང་ངན་འབྲེལ་ཨིན་དགོ་རུང་བཟང་འབྲེལ་ཨིན་དགོ་རུང་ བསྒྲལ་རིགས་བསྒྲལ་ཚད་ག་ར་ལམ་དང་འབྲས་བུ་ལུ་བཀོད་པའི་གི་སྐྱབས་འཇུག་ཐུགས་རྗེ་གི་ར་བ་ལས་མི་འདའ་བར་མཛད་གནང་ཡི་ཟེར། མདོར་བསྡུ་བ་ཅིན་ཞབས་དྲུང་རིན་པོ་ཆེ་འདི་གིས་ལྷོ་འདི་ནང་ལུ་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་མཐའ་བཀྲ་ཤིས་སྒང་ལས་སྦེ་ཁ་གླིང་གདུང་བསམ་ཁ་ཚུན་ཚོད། ལྷོ་བཀྲ་ཤིས་རྟགས་བརྒྱད་དར་དཀར་ནང་ལས་དཔག་ས་ཁ་དང་དགའ་ཁྲི་ཁ་ཚུན་ཚོད། ནུབ་རིན་ཆེན་སྣ་བདུན་སྤུངས་པའི་གི་ཕྱོགས་ལས་ཏེ་ད་ལི་ཁ་དང་གྲོ་མོ་ཕ་རི་ཚུན་ཚོད། ཏེ་བྱང་ཁ་བ་ཅན་གྱི་རི་མཚམས་ལས་གླིང་བཞི་མགར་ས་སྟག་རྩེ་ཁ་ཚུན་ཚོད་ཞབས་དྲུང་རིན་པོ་ཆེ་གི་ཕྱག་ལུ་འགྱོ་སྟེ་སྦེ་ཕྲིན་ལས་རྣམ་པ་བཞིའི་སྒོ་འབུམ་ཕྲག་དུས་གཅིག་ལུ་འབྱེད་དེ་འབད་ཞིནམ་ལས་དེ་བཞིན་གཤེགས་པའི་འཁོར་ལོ་10་དང་ཆོས་ཀྱི་རྒྱལ་པོའི་འཁོར་ལོ་10་ཟུང་དུ་འབྲེལ་བའི་སྒོ་ལས་སྦེ་ལྷོ་ཁྲིམས་མེད་ལུ་ཁྲིམས་བཙུགས། རྫ་ལུང་མེད་ལུ་ལུང་བཟློག་སྟེ་སྦེ་ལེགས་བྱས་ཀྱི་སྣང་བ་དར་ལ་ཕབ། མི་སྲིན་ཀླ་ཀློས་གང་ཡིན་གྱི་ལྷོ་མུན་པའི་གི་ཡུལ་འདི་གསང་ཆེན་འོག་མིན་གྱི་ཞིང་དང་མཚུངས་པ་འབད་ཞིནམ་ལས་ཆོས་ཀྱི་གླིང་དུ་བསྒྱུར་ཟིན་པའི་གི་སྐབས་འདི་ནང་ལུ་ཏེ་རྒྱ་གར་བལ་པོ་བོད་ཀྱི་རྒྱལ་བློན་བླ་ཆེན་ཁག་རྒྱལ་ཁབ་མཐའ་ཡས་སོ་སོ་ལས་ཏེ་འབུལ་ཚན་བཀྲ་ཤིས་ཁ་དར་གྱིས་བཅས་པའི་གི་འབུལ་བ་གུང་ལུ་བཏེགས་ཏེ་འབད་ཞིནམ་ལས་བཀྲ་ཤིས་ལེགས་སོ་གི་མེ་ཏོག་རིམ་པ་བཞིན་དུ་འཐོར་ཏེ་སྦེ་ཏེ་ག་ར་གིས་ཏེ་དགེ་མཚན་གྱི་གཏམ་ཏེ་གླེང་སྟེ་འབད་ཞིནམ་ལས་ཏེ་གསང་ཆེན་འོག་མིན་ཞིང་དང་མཚུངས་པའི་གི་ཏེ་ང་བཅས་ར་གི་རྒྱལ་ཁབ་འདི་ཏེ་ཆོས་ལྡན་གྱི་རྒྱལ་ཁབ་ཅིག་ལུ་ཏེ་ཆོས་སྲིད་ཀྱི་ཆབ་སྲིད་སྐྱོང་བའི་རྒྱལ་ཁབ་ཅིག་ལུ་འགྱུར་ཏེ་སྦེ་ག་ར་གིས་བཀྲ་ཤིས་ལེགས་སོ་གི་ཏེ་འབུལ་བ་ཚུ་ཕུལ་ཏེ་སྦེ་ཏེ་མཛད་ནུག་ཟེར། ད་སྔོན་ལུ་ཏེ་ལྷོ་འདི་མཐའ་འཁོབ་མུན་པའི་གི་ཡུལ་ཟེར། ཏེ་མཐའ་འཁོབ་མུན་པའི་གི་ཡུལ་མཐའ་འཁོབ་ཀླ་ཀློ་གི་ཡུལ་སྦེ་བགྲངས་ཏེ་ཡོད་པའི་གི་གླིང་འདི་དེ་ལས་བཟུང་སྟེ་སྦེ་ཏེ་ད་དཔལ་ལྡན་འབྲུག་པའི་ཆོས་ཀྱི་བསྟན་པ་འདི་གི་མིང་འདི་རྒྱལ་ཁབ་དང་མི་རབས་ལུ་ཆགས་ཏེ་སྦེ་ཏེ་མི་ལུ་འབྲུག་པའི་གི་མི་ཟེར། རྒྱལ་ཁབ་ལུ་འབྲུག་པའི་གི་རྒྱལ་ཁབ་ཟེར། ཏེ་ཨ་ནི་སྦེ་འཛམ་གླིང་རྒྱལ་ཁབ་ཀུན་གྱི་རྣ་ལུང་ལུ་ཏེ་སྙན་གྲགས་དེ་སྦེ་ཐོན་ཏེ་སྦེ་སོང་ཡི་གི་བཀའ་དྲིན་ཟླ་མེད་དུ་མཛད་གནང་ཡི་ཟེར། དེ་ལས་ཞབས་དྲུང་རིན་པོ་ཆེ་ཁོ་ར་དགུང་ལོ་བཅུ་ཕྲག་ལྔ་ཏེ་དང་བརྒྱད་ཟེར་ཏེ་58་བཞེས་པའི་གི་རབ་བྱུང་11་པའི་གི་ལྕགས་ཡོས་ཧོར་ཟླ་གསུམ་པའི་གི་ཚེས་10་གི་ཉིནམ་ལུ་ཏེ་སྡེ་སྲིད་དབུ་མཛད་ཆེན་པོ་བསྟན་འཛིན་འབྲུག་རྒྱལ་དང་རྗེ་དྲུང་པ་དམ་ཆོས་རྒྱལ་མཚན་གཉིས་ལུ་ཏེ་ལྷོ་སྡེ་གི་ཕྱི་ནང་གི་བཀའ་ལུང་འདི་ཚུ་རིམ་པ་བཞིན་དུ་སྩལ་བའི་གི་མཐར་ཏེ་རྒྱལ་བ་པདྨ་ཀ་ར་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་རྒྱུད་སྡེ་ཁྱད་པར་ཅན་ལུ་དགོངས་ཏེ་སྦེ་གཟིམ་སྒོ་རྡོ་རྗེའི་གླེགས་བམ་བསྡམས། ཐུགས་དམ་འོད་གསལ་ཆོས་སྐུ་གི་ཏིང་ངེ་འཛིན་ལུ་བཞུགས་པར་མཛད་ཅི་ཟེར། དེ་ལས་ནང་ཆོས་སྲིད་དགེ་འདུན་གྱི་སྒྲིག་ལམ་དང་ཆོས་སྤྱོད་ཀྱི་མཛད་སྒོ་འདི་ཚུ་ཏེ་འཛིན་སྐྱོང་འཐབ་འགན་ཁུར་འབག་མི་འདི་རྗེ་དྲུང་པ་དམ་ཆོས་རྒྱལ་མཚན་ཨིན་ཟེར། རབ་བྱུང་10་པའི་གི་ཆུ་རྟ་ལུ་རྗེ་དྲུང་པ་དམ་ཆོས་རྒྱལ་མཚན་འདི་སྐུ་འཁྲུངས་ནུག་ཟེར། སྐུ་གཞོན་ནུ་ལས་གདན་ས་ར་ལུང་གི་ཆོས་གྲྭ་ལུ་བྱོན། རྗེ་ཡབ་སྲས་གཉིས་ལུ་གཏུགས་ཏེ་སྦེ་ཆོས་སྒོར་ཞུགས། ཡོངས་འཛིན་རྗེ་གིས་སྦེ་སྡོམ་པའི་གི་བསླབ་ཚིགས་འདི་ཚུ་ཏེ་རིམ་པ་བཞིན་དུ་གནང་མི་ཚུ་བཞེས་ཏེ་སྦེ་གདན་ས་ར་ལུང་ལས་བཟུང་སྟེ་ཞབས་དྲུང་རིན་པོ་ཆེ་ཐུགས་དམ་ལུ་མ་བཞུགས་ཚུན་ཚོད་ཀྱི་ནང་འཁོད་ལུ་སྐད་ཅིག་མ་གཅིག་ར་ཏེ་ཞབས་དྲུང་རིན་པོ་ཆེ་དང་ཁ་མ་བྲལ་བར་རྗེ་བླ་མའི་གི་དྲུང་ནང་ལུ་ཉིན་མེད་སྦེ་བཞུགས་ནི་འདི་གིས་མཚན་ཡང་རྗེ་དྲུང་པ་ཟེར། རྗེ་དྲུང་པ་དམ་ཆོས་རྒྱལ་མཚན་ཟེར་ཞུ། རྗེ་དྲུང་པ་དམ་ཆོས་རྒྱལ་མཚན་འདི་གིས་དུས་རྒྱུན་དུ་ཞབས་དྲུང་རིན་པོ་ཆེ་དང་སྐད་ཅིག་མ་གཅིག་ར་འབྲལ་བ་མེད་པར་འབྲུག་ར་ལུང་ལས་སྦེ་ཏེ་ཐུགས་དམ་བཞུགས་ཚུན་ཚོད་ནང་གི་རིམ་གྲོ་འབད་བའི་ཕྱག་གཡོག་སྦེ་གཙོ་བོར་མཛད་དེ་འབད་ས་ཅིག་རུང་ཞབས་དྲུང་རིན་པོ་ཆེ་གི་ཕྱག་མཛོད་ནང་ལས་ཁབ་སྐུདཔ་ཙམ་ཡང་ཁོ་གིས་བདག་ཏུ་མི་བཟུང་མ་ཚད་ཁོ་ར་ལུ་ཡང་གཞན་གྱིས་ཕུལ་བའི་དངོས་པོ་ག་ཅི་ཡོད་དེ་འབད་ས་ཅིག་རུང་ཏེ་ཞབས་དྲུང་རིན་པོ་ཆེ་གི་ཕྱག་མཛོད་ནང་ཕུལ་སྦེ་སྦེ་བླ་མ་བསྟེན་པའི་གི་སློབ་མའི་གི་ནང་ན་ལས་ཀུན་གྱི་སྤྱི་དང་མི་མཉམ་པར་ཏེ་བླ་སློབ་ཀྱི་བར་ན་གི་ཏེ་ཐ་དམ་ཚིག་ཏེ་བརྩི་མི་ཅིག་ཨིན་ཟེར། བཤེས་གཉེན་བླ་མ་དགེ་བའི་བཤེས་གཉེན་བསྟེན་ཚུལ་ལུ་ཡང་ཏེ་རྗེ་དྲུང་པ་དམ་ཆོས་རྒྱལ་མཚན་དང་མཉམ་པ་ཅིག་མི་འོང་ཟེར་རྗེ་བླ་མ་ཞབས་དྲུང་རིན་པོ་ཆེ་ཁོ་ར་གིས་ཡང་ནས་ཡང་དུ་དེ་སྦེ་གསུངས་གནང་མི་གི་ལོ་རྒྱུས་ཨིན་པས། གསང་སྔགས་སྤྱི་དང་ཁྱད་པར་དྲག་པོ་མངོན་སྤྱོད་ཀྱི་ལས་ལུ་ཏེ་གནམ་མེད་ས་མེད་མཁས་པ་ཨིན་ཟེར། ནག་པོ་སྟོང་དང་དམ་སྲི་གཏོར་མའི་གི་བཅའ་གཞི་འདི་ཚུ་ཡང་བཅའ་སྒྲིག་རྐྱབ་ཐངས་ལས་འགོ་བཟུང་སྟེ་སྦེ་ཆོ་ག་གི་དེམ་ཚུ་ག་ར་གསོལ་ཏེ་རྗེ་དྲུང་པ་དམ་ཆོས་རྒྱལ་མཚན་གྱིས་ཏེ་མཛད་གནངམ་ཨིན་ཟེར། ཕྱིའི་ཁ་ཟས་རགས་པ་ཙམ་སྤངས་ཏེ་སྦེ་མེ་ཏོག་བཅུད་ལེན་ཁོ་ན་ལུ་བརྟེན་ཏེ་སྦེ་ཏེ་ བཞུགས་ནི་དེ་གིས་སྐུ་གཞོན་ཤ་ཆགས་པ་སྦེ་ཡོད་ཟེར། ཚུལ་ཁྲིམས་ཀྱི་དྲི་དང་བ་སོགས་ཏེ་སྡོམ་པ་ཚུལ་ཁྲིམས་རྣམ་པར་དག་པ་སྲུང་། སྐུ་ལས་ཚུལ་ཁྲིམས་ཀྱི་དྲི་དང་ནི་ཡོད་པས་ཟེར། ཀུན་གྱི་མཐུན་སྣང་དུ་གྲུབ་པ་སྦེ་ཨིན་པས་ཟེར། བསྟན་འཛིན་རིན་པོ་ཆེའི་ཚུལ་དེ་སྦེ་དུས་ཀྱིས་བསྡུས་པ་ཐམས་ཅད་ཏེ་ཁོ་རའི་གི་ཞལ་སློབ་ཏུ་མ་གྱུར་པ་མེད་ཟེར། བསྟན་པ་འདིའི་སྲོག་ཤིང་དུ་གྱུར་ཏེ་སྦེ་ཡོདཔ་ཨིན་ཟེར། ཕྱིའི་མི་འགྱུར་ཆོས་ཀྱི་མི་འགྱུར་བསྟན་པ་འདི་གི་དྲིན་ལན་ལོག་འཇལ་གྱི་ཏེ་ཐུགས་སུན་ཕྱུང་སྟེ་སྦེ་ཏེ་ཟུར་བཞུགས་མཛད་དེ་སྦེ་ཏེ་དབང་འདུས་ཕོ་བྲང་གི་རྫོང་ནང་བཞུགས་གནང་ཡི་ཟེར། སྐུ་གཤེགས་རནམ་ནང་ལུ་ཁོ་རའི་གི་ཞལ་ལས་ཏེ་ད་རང་གི་ལུས་ངག་ཡིད་གསུམ་གྱིས་བླ་མ་བསྟེན་པའི་གི་ཕྱག་ཕྱིད་མ་འབྱོར་སྙམ་པའི་གི་འགྱོད་པ་རྩ་ལས་ར་མེད་ཟེར་དེ་སྦེ་གསུངས་གནང་ཡི་ཟེར། རྒྱལ་སྲས་བསྟན་འཛིན་རབ་རྒྱས་ལུ་དྲག་སྒྲུབ་ཐུན་ནག་གི་ཕྱག་ལེན་ཕུལ་མ་ཚུགས་པའི་གི་འགྱོད་པ་ཙམ་ཅིག་ཡོད་པས་ཟེར་དེ་སྦེ་གསུང་ནི་ཡོད་ཟེར། རྗེ་དྲུང་པ་དམ་ཆོས་རྒྱལ་མཚན་འདི་དགུང་ལོ་71ཆུ་བྱི་གི་ལོ་ལུ་སྐུ་ཞིང་ལུ་གཤེགས་ཅི་ཟེར། དེ་ལས་ཕྱིའི་རྒྱལ་སྲིད་མངའ་འབངས་ཀྱི་ཁྲིམས་ལུགས་དང་འཇིག་རྟེན་གྱི་སྲུང་སྐྱོབ་ཐམས་ཅད་ཏེ་འཛིན་སྐྱོང་དང་བདག་གིར་བཞེས་མི་འདི་སྡེ་སྲིད་དབུ་མཛད་ཆེན་པོ་བསྟན་འཛིན་འབྲུག་རྒྱལ་འདི་ཨིན་ཟེར། སྡེ་སྲིད་བསྟན་འཛིན་འབྲུག་རྒྱལ་འདི་རབ་བྱུང་10པའི་གི་ལྕགས་ཡོས་ལུ་དགོན་འོབས་མཚོ་ཡུལ་གསར་ཟེར་མི་འདི་ཁ་ལུ་གྲུབ་ཐོབ་གཏེར་ཁུང་པའི་གི་གདུང་རབས་ལས་དེ་སྦེ་སྐུ་འཁྲུངས་ནུག་ཟེར། དགུང་ལོ་11ལུ་འབྲུག་གདན་ས་བྱང་ཆུབ་གླིང་བོད་ལུ་ཆོས་ལུ་བྱོན་ཡི་ཟེར། ཏེ་སྐྱབས་མགོན་གོང་མ་དགུང་ལོ་8བཞེས་པའི་གི་ཞབས་ལུ་གཙུག་ཕུད་ཕུལ་ཏེ་སྦེ་མཚན་བསྟན་འཛིན་འབྲུག་རྒྱལ་ཟེར། ཞབས་དྲུང་རིན་པོ་ཆེ་དགུང་ལོ་8བཞེས་པའི་སྒང་ལས་ཏེ་ཁོ་སྡེ་སྲིད་བསྟན་འཛིན་འབྲུག་རྒྱལ་འདི་བོད་ལུ་ཞབས་དྲུང་རིན་པོ་ཆེ་ཞབས་ས་ལུ་ལྷོད་སོང་ནུག། ཏེ་ཞབས་དྲུང་རིན་པོ་ཆེ་གི་ཡབ་མེས་མི་ཕམ་ཆོས་རྒྱལ་གྱི་ཞབས་ལས་སྦེ་ཏེ་རབ་ཏུ་བྱུང་། གསང་སྔགས་ཀྱི་ཕྱག་ལེན་གར་ཐིག་དབྱངས་གསུམ་ལུ་མཁས་པ་སྦྱངས་ཡི་ཟེར། དགུང་ལོ་20ལས་ཏེ་སྐྱབས་མགོན་གོང་མའི་གི་དབུ་མཛད་དང་ཕྱག་མཛོད་སྒྲིག་མ་སྦེ་མཛད་གནང་གནངམ་ཨིན་ཟེར། མཁས་གྲུབ་ལྷ་དབང་བློ་གྲོས་ལས་དཀར་ནག་རྩིས་ཀྱི་གཞུང་ལུགས་སྒྲོ་འདོགས་ཆོད། ལྷག་པར་དུ་གཡུལ་རྒྱལ་དབྱངས་འཆར་ལུ་བརྟེན་ཏེ་སྦེ་དགྲ་ཐབས་ཀྱི་ཇུས་ལུ་མཁས་དྲགས་ཡོད་པས་ཟེར། སྐྱབས་མགོན་གོང་མ་ལྗོངས་འདིར་གདན་འདྲེན་པའི་གི་ཁ་ལོ་པ་དེ་ཞབས་དྲུང་རིན་པོ་ཆེ་བོད་ལས་ང་བཅས་ར་གི་ལྷོ་འདི་ནང་གདན་འདྲེན་པའི་གི་ཏེ་ད་ཁ་ལོ་པ་ཏེ་གདན་འདྲེན་གཙོ་བོ་འདི་ཏེ་ཁོང་གིས་སྦེ་མཛད་གནང་ནུག་ཟེར། ཤུལ་ལས་ཆོས་སྲིད་ཀྱི་དབུ་བརྩམས་པ་ལས་བཟུང་སྟེ་སྦེ་སྡེ་སྲིད་ཕྱག་མཛོད་ཀྱི་ཐུགས་ཁུར་བཞེས་ཏེ་སྦེ་ཆོས་ཁྲིམས་དག་གིས་བསྡུས་པ་བཞིན་དུ་སྡོམ། རྒྱལ་སྲིད་རྒྱལ་ཁྲིམས་གསེར་གྱི་གཉའ་ཤིང་ལྟ་བུའི་གི་ལྗིད་ཀྱིས་མནན་ཏེ་སྦེ་བླ་མའི་གི་སྐུ་དགྲ་ལྷ་ནང་པ་གནས་རྙིང་པ་དགེ་ལུགས་པ་གསུམ་ཏེ་ལྷོ་འདི་ནང་ལས་ཡུལ་བཏོན་ཏེ་སྦེ་མིང་གི་ལྷག་མ་ཙམ་ཡང་ཏེ་མ་བཞག་པར་མཛད་གནང་མི་ཟེར། ཆབ་སྲིད་དམ་པའི་ཆོས་ཀྱིས་བསྐྱངས་ཏེ་སྦེ་ཏེ་ཁོ་རའི་གི་ཞལ་ལས་དེ་སྦེ་གསུངས་ནི་ཡོད་ཟེར། ཁོ་གིས་ཏེ་བྱ་བྱེད་ལ་རང་འདོད་མ་འཁྲིས་ན། འཕྲལ་སྡིག་ཀྱང་ཕུགས་ན་དགེ་བ་ཡོད་ཟེར། ཏེ་ཁོ་ཏེ་བསྟན་སྲིད་ཀྱི་ཕྱག་ལཱ་ག་ཅི་གནང་སྟེ་འབད་ས་ཅི་རུང་ཁོ་རའི་གི་རང་དོན་ལུ་སྦེ་ཁོ་གིས་ཕྱག་ལཱ་མ་གནང་ཟེར། དེ་འབད་ནི་འདི་གིས་འཕྲལ་ལྟར་སྣང་ལུ་སྡིག་པ་བཟུམ་སྦེ་མཐོང་སྟེ་འབད་ས་ཅི་རུང་ཕུགས་ལུ་དགེ་བ་ཏེ་ཡོདཔ་ཐག་ཆོད་ཨིན་ཟེར་ཞལ་ལས་ཨ་ནི་སྦེ་གསུངས་ནི་ཡོད་ཟེར། ཏེ་ལུགས་གཉིས་ཁྲིམས་ཀྱི་བཅའ་སྲོལ་ཏེ་གནམ་ཐིང་དྲག་པོར་འདེབས་པའི་གི་སྲོལ་བཟང་པོ་འདི་ཁོང་གིས་བཙུགས་ཅི་ཟེར། ཏེ་ད་ལྟ་ཚུན་ཚོད་ཀྱི་བར་ན་ལུ་ཏེ་ཆོས་སྲིད་ལུགས་གཉིས་ཀྱི་ཆབ་སྲིད་ཀྱི་ཕྱག་ལཱ་འགོ་བཙུགས་གནང་མི་གི་ཏེ་དཔེར་ཡོད་པའི་གི་བཀའ་ཁྲིམས་ཏེ་འཛམ་བུ་གླིང་ནང་ལུ་ཆོས་སྲིད་ལུགས་གཉིས་ཀྱི་ཆབ་སྲིད་ཀྱི་བཀའ་ཁྲིམས་དཔེ་སྦེ་བལྟ་བཏུབ་པའི་གི་སྲོལ་བཟང་པོ་འདི་ཏེ་ཁོང་གི་བཀའ་དྲིན་ལས་བརྟེན་ཏེ་སྦེ་དེ་སྦེ་བྱུང་བྱུངམ་ཨིན་ཟེར། ཏེ་སྐྱབས་མགོན་གོང་མ་ཞབས་དྲུང་རིན་པོ་ཆེ་ཐུགས་དམ་ལུ་བཞུགས་པའི་གི་ཏེ་ལོ་ཕྱི་མ་ལས་འགོ་བཟུང་སྟེ་བསྟན་སྲིད་འཛིན་སྐྱོང་ཏེ་ཤར་དང་ནུབ་ཀྱི་སྤྱི་བླ་གཉིས། དེ་བཟུམ་སྦེ་དབུས་གཞུང་རྫོང་བདག་གསུམ། མགྲོན་གཟིམ་གཉིས། བླ་མ་ཞབས་དྲུང་རིན་པོ་ཆེ་གི་དགོངས་གཏེར་བཞིན་དུ་ཏེ་སྡེ་སྲིད་བསྟན་འཛིན་འབྲུག་རྒྱལ་འདི་གིས་དེ་ཚུ་ག་ར་ཏེ་བསྐོ་བཞག་གནང་སྟེ་སྦེ་འགན་ཁུར་དེ་ཚུ་བཀལ། ཞབས་དྲུང་རིན་པོ་ཆེ་ཐུགས་དམ་ལུ་བཞུགས་པའི་གི་ལོ་ལྔ་པ་ཤིང་མོ་ལུག་ལུ་ཏེ་ཤར་ཕྱོགས་ཁ་གླིང་ཚུན་ཚོད་ཀྱི་ནང་འཁོད་ལུ་དཔལ་ལྡན་འབྲུག་པའི་གི་བསྟན་སྲིད་ཀྱི་ཁྱབ་པའི་གི་ཐུགས་བཞེད་གནང་སྟེ་སྦེ་ཏེ་དེ་གི་ལམ་སྲོལ་རྒྱས་པའི་གི་བར་ཏེ་ཆོས་རྗེ་འབྲུག་པའི་གི་བསྟན་སྲིད་ལུ་བཀའ་དྲིན་བླ་ན་མེད་པ་མཛད་པའི་གི་མཐའ་མ་དགུང་ལོ་66བཞེས་པའི་མེ་སྤྲེལ་གྱི་ལོ་ལུ་གདན་ས་ལྕགས་རི་དགོན་པ་སྦེ་དབྱར་ཉི་ཟླ་གི་གསུང་ཆོག་གི་སྐབས་ཏེ་སྐུ་མི་བདེ་བའི་རྣམ་པ་ཙམ་ཡང་མེད་པར་ཏེ་དབྱར་ཉི་ཟླ་གི་རྟེན་འབྲེལ་གྱི་ཚོགས་འགོ་སྦེ་བཞུགས་པའི་གི་མཐའ་མ་ལུ་ཏེ་རྒྱལ་པོ་ གཞི་ཐོག་ཏུ་ཐིམ་སྟེ་སྦེ་ཏེ་སྐུ་མྱ་ངན་ལས་འདས་ཡི་ཟེར། ཏེ་ཞབས་དྲུང་རིན་པོ་ཆེ་ཐུགས་དམ་ལུ་བཞུགས་པའི་གི་ལོ་བདུན་པ་མེ་བྱ་གི་ལོ་ལུ་བོད་དགེ་ལྡན་པའི་གི་དགེ་ལུགས་པའི་དཔུང་ཆེན་གསུམ་པ་འདི་ང་བཅས་ར་ལྷོ་འདི་ནང་ལུ་བྱུང་ཡི་ཟེར། དེའི་སྐབས་ཏེ་བོད་དབུས་གཙང་གི་ཁྲི་སྐོར་13གྱི་ཏེ་དམག་གིས་མཐའ་བསྐོར་ཏེ་སྦེ་ཟླ་ངོ་དགུ་ཡི་བར་དུ་གཡུལ་གྱི་བཀོད་པ་བཤམས་ཏེ་འབད་ས་ཅིག་རུང་ཏེ་ཁོང་ར་གི་བོད་མི་ཁོང་ར་གི་མི་ནོར་ཏེ་མི་དང་རྒྱུ་ནོར་ཟད་པ་ཙམ་མ་གཏོགས་བླ་མའི་གི་ལུང་བསྟན་དང་ཆོས་སྐྱོང་གི་མཐུ་ལུ་ལྷོ་འདི་ལུ་གླགས་མ་རྙེད་པའི་གི་སྐབས་ས་ཆེན་བསོད་ནམས་དབང་ཕྱུག་གིས་ཕྱི་ནང་བསྒྲལ་ཏེ་སྦེ་ཐམས་ཅད་ཁྲི་རྒྱ་སུ་མཛད་དེ་བདེ་བར་ལོག་པའི་གི་ལོ་རྒྱུས་ཡོད་ཟེར། ལྷོ་མོན་ཁ་བཞིའི་གི་ལྗོངས་འདི་ནང་འདྲེན་པ་གཞན་ལས་ཐུགས་རྗེ་ཆེས་ཆེར་ལྷག་པ་དྲིན་ཅན་བླ་མ་ཞབས་དྲུང་རིན་པོ་ཆེ་ངག་དབང་རྣམ་རྒྱལ་དེ་གིས་གཞན་དྲིང་གང་ལ་ཡང་འཇོག་མ་དགོཔ་འབད་ཞིན་ན་ང་བཅས་ར་གི་རྒྱལ་ཁབ་འདི་ནང་ཆོས་སྲིད་གཉིས་ཀྱི་ཆབ་སྲིད་བཙུགས་ཏེ་སྦེ་ཏེ་མཛད་པའི་གི་བཀའ་དྲིན་མཐུ་ཆེན་ཆོས་ཀྱི་རྒྱལ་པོའི་གི་ལུགས་གཉིས་ཁྲིམས་ཀྱི་གདུགས་དཀར་ཏེ་ཇི་ལྟར་བཅའ་ཡི་གི་ཚུལ་མདོ་ཙམ་བསྟན་པའི་གི་སྐབས་ཏེ་ལེའུ་10པ་འདི་མཇུག་བསྡུཝ་ཨིན་ཟེར།